ལགས་སོ། ཏེ་ད་ལྟོ་ད་ང་བཅས་ར་གི་ཏེ་མཁན་པོ་གིས་གསལ་བཤད་ཕུལ་དོ་བཟུམ་སྦེ་ར་ཏེ་སྐྱབས་རྗེ་ཡིད་བཞིན་ནོར་བུ་གི་སྐུ་མདུན་ལུ་ད་ལྟོ་གསོལཝ་དྲངས་སྦེ་ད་མེ་མཆོད་ཕུལ་ནི་གི་ལས་རིམ་འགོ་བཙུགས་དོ་ཟེར་ཞུ་ནི་ཨིན་ལགས། ཏེ་སྤྱིར་བཏང་ང་བཅས་ར་གི་ཆོས་དང་འཁྲིལཝ་ད་ཞུ་བ་ཅིན་ཏེ་ལེ་ཤ་ཅིག་ར་ཁུངས་དང་དགོས་པ་འདུག། ད་ཨ་ནི་འབདཝ་ལས་བརྟེན་ཏེ་སྦེ་ཏེ་ང་བཅས་ར་གི་ད་རེས་བྱང་མཐོང་ཟེར་མི་ཆ་ཁྱབ་ཀྱིས་ཧ་གོ་དགོཔ་འདུག་ཟེར་ཞུ་ནི་ཨིན་ལགས། ད་ང་བཅས་ར་གི་ཏེ་དཔེར་ན་ད་རེས་བཟུམ་མའི་གི་བླམ་རྩ་ཆེན་འདི་བཟུམ་མའི་གི་མཐོ་བ་དཔོན་ཆ་ཁྱབ་ཏེ་ང་བཅས་ར་གི་མེ་མཆོད་ཕུལ་བའི་སྐབས་ལུ་མཐོང་སྣང་འདི་ཚུ་ར་ཏེ་དུམ་གྲ་རེ་མ་འདྲཝ་འདུག་ཟེར་ཞུ་ནི་ལགས། ཏེ་ག་ཅི་སྨོ་ཟེར་བ་ཅིན་ད་རེས་ང་བཅས་ར་གི་རྗེ་མཁན་ཁྲི་རབས་68པ་རྗེ་བཙུན་བསྟན་འཛིན་དོན་གྲུབ་རིན་པོ་ཆེ་བཟུམ་ཅིག་འབད་བ་ཅིན་ཏེ་གུང་ཐང་བདེ་བ་ཆེན་པོ་གི་མདོ་ཆེན་ནང་ལུ་སྦེ་གནམ་མེད་ས་མེད་རྩ་ཆེན་དང་གལ་ཆེན་ཅིག་སྦེ་བརྩི་སྲུང་ཞུ་སྟེ་སྦེ་ཏེ་མེ་མཆོད་ཕུལ་ནི་འབད་དོ་ཟེར་ཞུ་ནི། ཨ་ནི་འབདཝ་ལས་བརྟེན་ཏེ་སྦེ་ཏེ་འདི་དང་འདྲཝ་སྦེ་ཏེ་ལ་ལུ་ཅིག་མཆོད་རྟེན་རྣམ་པ་སྣ་ཚོགས་བཞེངས་ཏེ་སྦེ་ཕུལ་བའི་གི་སྲོལ་དེ་སྦེ་འདུག། དེ་བཟུམ་སྦེ་ར་ད་རེས་ཏེ་ང་བཅས་ར་གི་ཆོས་ཀྱི་དབུ་ཁྲིད་སྐྱབས་རྗེ་རྗེ་མཁན་རིན་པོ་ཆེ་ཁྲི་རབས་68པ་རྗེ་བཙུན་བསྟན་འཛིན་དོན་གྲུབ་རིན་པོ་ཆེ་གི་སྐུ་གདུང་ཡིད་བཞིན་ནོར་བུ་འདི་ཏེ་བྱང་ཆུབ་མཆོད་རྟེན་གྱི་ནང་ལུ་གདན་འདྲེན་ཞུ་ཞིནམ་ལས་ཏེ་སྐུ་མཆོད་ཕུལ་ནི་ཨིན་མས། མེ་མཆོད་ཕུལ་ནི་ཨིན་མས། ཨ་ནི་འབདཝ་ལས་བརྟེན་ཏེ་སྦེ་དེ་གི་དོན་དག་འདི་དུམ་གྲ་ཅིག་གསུང་གནང་བ་ཅིན་བྱང་མཐོང་མཇལ་མི་ཆ་ཁྱབ་ཀྱི་སེམས་ཁ་ལུ་ཏེ་ཧིང་སངས་ས་སྦེ་ཧ་གོ་ཚུགས་ནི་མས་ཟེར་ཞུ་ནི་ཨིན་ལགས། ལགས་སོ་ལགས། ད་སྤྱིར་བཏང་གི་ཏེ་ང་བཅས་ར་མི་ག་འབད་ཟེར་ཅི་རུང་ར་ཏེ་དུར་ཁྲོད་ཁ་ལུ་བསྐྱལ་ཏེ་གི་སྦེ་ཏེ་མེ་བྱ་འདི་ཚུ་འབད་བའི་སྐབས་ལུ་ཏེ་ང་བཅས་ཐབ་ཁུང་ཟེར་མི་འདི་ཏེ་གནམ་མེད་ས་མེད་ཁག་ཆེ་དྲགས་ཨིན་ཟེར་ཞུ་ནི་ཨིན་ལགས། ཏེ་ང་བཅས་སངས་རྒྱས་བཅོམ་ལྡན་འདས་ཀྱི་རྒྱུད་ཀྱི་ནང་ན་ལས་ར་ཏེ་ད་ལོག་ཅི་ལོག་ཅི་ར་གསུངས་ཏེ་ཡོད་ལགས། ད་ཨ་ནི་འབདཝ་ད་ལུ་ཏེ་ས་གནས་ཐེམ་ཐེ་ཁ་ལས་ཕར་ལུ་ཏེ་མེ་བྱ་འབད་མི་ཆོག། ཕུངམ་འདི་ཚུ་བསྐྱལ་ཏེ་གི་འབད་མི་ཆོག། ཏེ་འབད་རུང་ལེགས་ཤོམ་མེད་ལགས། ཏེ་དེ་འབད་ནི་འདི་གིས་ཏེ་དང་པ་ར་ང་བཅས་ར་གི་དུར་ཁྲོད་ཏེ་དུར་ཁྲོད་ཀྱི་ནང་ན་ལུ་དེ་ལས་ཏེ་ས་ལམ་ཨ་ནི་ཚུ་འབད་ཞིནམ་ལས་དེ་ནང་ལུ་ཐབ་ཁུང་འདི་ཚུ་བརྩིགས་ཏེ་ཨ་ནི་སྦེ་འབད་སྲོལ་ཡོད་ལགས། དེ་ལས་དེ་གི་ནང་དོན་ཉིད་ལས་ཏེ་ང་བཅས་ར་མི་ཏེ་ད་བླམ་ཆོསཔ་བཟུམ་ཅིག་འབད་ཟེར་ཅི་རུང་ར་ཏེ་དགེ་སློང་བསྙེན་རྫོགས་ཡན་ཆད་ལུ་ཏེ་ཐབ་ཁུང་ཐོབ་ཐང་འདི་རང་རང་སོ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 ་སྦེ་ཡོད་ཟེར་ཞུ་ནི་ཨིན། ད་ང་བཅས་ར་གི་བླ་ཆེན་སྦོམ་སྐྱེས་བུ་དམ་པ་སངས་རྒྱས་དང་བྱང་ཆུབ་སེམས་དཔའ་གི་རྣམ་འཕྲུལ་ད་ལྟོ་ང་བཅས་ར་གི་དྲིན་ཅན་རྩ་བའི་བླ་མ་སྐྱབས་རྗེ་རྡོ་རྗེ་འཆང་ཞིང་གཤེགས་བཟུམ་གྱི་སྐྱེས་ཆེན་དམ་པ་བླ་མ་འདི་ཚུ་བཟུམ་ཅིག་འབད་བ་ཅིན་ད་ཐབ་ཁུང་ལས་ཏེ་ད་ཐབ་ཁུང་གནམ་མེད་ས་མེད་རྒྱས་ཏེ་གི་སྦེ་ཏེ་ང་བཅས་ར་དཀྱིལ་འཁོར་བཟུམ་སྦེ་ར་ལགས། ད་དཀྱིལ་འཁོར་འདི་ལུ་དཀྱིལ་འཁོར་རྒྱསཔ་འདི་ཏེ་དཀྱིལ་འཁོར་བློས་བསླངས་ཟེར། ཏེ་དཀྱིལ་འཁོར་འབྲིང་འདི་བཟུམ་ཅིག་འབད་བ་ཅིན་རྡུལ་ཚོན་གྱི་དཀྱིལ་འཁོར་ཟེར། ཏེ་དཀྱིལ་འཁོར་ཐ་མ་ཐ་མ་འདི་འབད་བ་ཅིན་དེ་ལས་ཏེ་བྲིས་སྐུ་ཟེར་ཨ་ནི་ཚུ་ཨིན་ལགས། ད་ཨ་ནི་གི་གྲས་ཁ་ལས་ཏེ་ད་རེས་ཀྱི་བཟུམ་ཅིག་འབད་བ་ཅིན་ཏེ་ང་བཅས་ར་གི་སྐྱབས་རྗེ་ཞིང་གཤེགས་དམ་པ་གི་དཀྱིལ་འཁོར་འདི་བཟུམ་ཅིག་འབད་བ་ཅིན་ཏེ་དཀྱིལ་འཁོར་རྒྱས་པ་ཏེ་དཀྱིལ་འཁོར་བློས་བསླངས་ཟེར་ཞུ་ཨིན་ལགས། ད་ཨ་ནི་དཀྱིལ་འཁོར་འདི་ད་མཆོད་རྟེན་གྱི་རྣམ་པ་སྦེ་བཞེངས་འོང་མི་གི་སྐབས་ལུ་ད་ང་བཅས་ར་མྱང་འདས་མཆོད་རྟེན་ཟེར། ཏེ་མྱང་འདས་མཆོད་རྟེན་འདི་བཞེངས་ཏེ་གི་སྦེ་ཏེ་མྱང་འདས་མཆོད་རྟེན་ནང་ལུ་ཏེ་སྐུ་གདུང་འདི་ཨ་ནཱ་བཞུགས་སྦེ་དེ་ནང་ལུ་མེ་མཆོད་ཕུལ་བའི་སྲོལ་ཚུ་ཡོད་ལགས། ད་ཨིན་ཟེར་ཅི་རུང་ར་ང་བཅས་ར་ཏེ་དཔལ་ལྡན་འབྲུག་པ་གི་ལམ་སྲོལ་ཐུན་མོང་མ་ཡིན་པ་འདི་ཏེ་མྱང་འདས་མཆོད་རྟེན་འདི་མེན་པར་ཏེ་བྱང་ཆུབ་མཆོད་རྟེན་འདི་ཨིན་ཟེར་ཞུ་ནི་ཨིན། ད་ཨ་ནི་བྱང་ཆུབ་མཆོད་རྟེན་འདི་འབད་ནི་འདི་གིས་ད་རེས་བཟུམ་ཅིག་འབད་ཟེར་ཅི་རུང་ར་ཏེ་ང་བཅས་ར་གི་ནཱ་སྤུངས་ཐང་བདེ་བ་ཆེན་པོའི་གི་ཕོ་བྲང་ནང་ལུ་སྐྱབས་རྗེ་ཞིང་གཤེགས་དམ་པ་གི་ཏེ་སྐུ་གདུང་ཏེ་མཆོད་རྟེན་འདི་ཏེ་བྱང་ཆུབ་མཆོད་རྟེན་སྦེ་དེ་སྦེ་བཞེངས་ཏེ་ཨིན་ཟེར་ཞུ་ནི་ཨིན་ལགས། ཏེ་བྱང་ཆུབ་མཆོད་རྟེན་འབད་བའི་ཁར་ལུ་དེ་ལས་ང་བཅས་ར་གི་དཀྱིལ་འཁོར་ནང་ཡོད་མི་གི་དཀྱིལ་འཁོར་བློས་བསླངས་ཀྱི་མར་མཇུག་ལས་འགོ་བཙུགས་ཏེ་གི་སྦེ་ཡར་འགོ་ཚུན་ཚོད་ཀྱི་ནང་ན་གི་ཏེ་ང་བཅས་ར་གི་ད་རིམ་པ་བཞིན་དུ་གི་སྦེ་ད་རྣམ་པ་སྣ་ཚོགས་ཅིག་འབད་དགོཔ་ཅིག་ཡོད། ཏེ་ད་ལྟོ་ནཱ་ཞུ་དགོཔ་ཅིག་མིན་འདུག། ཏེ་ཕྱི་ཁ་ལས་འབད་ཟེར་ཅི་རུང་ར་དཀྱིལ་འཁོར་གྱི་རྣམ་པ་ཏེ་ཟླ་ཕྱེད་རྡོ་རྗེ་ལོ། དེ་ལས་ང་བཅས་ར་སྣ་ཚོགས་རྡོ་རྗེ་ལོ་ཟེར་མི་འདི་ཚུ་རིམ་པ་བཞིན་དུ་བཙུགས་ཏེ་གི་སྦེ་ད་ག་ཅི་སྦེ་བྱང་ཆུབ་མཆོད་རྟེན་འདི་བཞེངསམ་སྨོ་ཟེར་བ་ཅིན་ད་བླ་མ་འདི་ཚུ་ད་ང་བཅས་ར་བཟུམ་ཅིག་འབད་བ་ཅིན་ཏེ་ཞེ་ས་ནང་ར་བཟུམ་ཅིག་འབད་བ་ཅིན་གཤགསཔ་ཟེར་སླབ་མས་པ་ལགས། གཤགསཔ་ཟེར་སླབ་ཟེར་ཅི་རུང་ར་དེ་ལས་ཏེ་འཆི་བ་ཞི་བྱ་ཆོས་སྐུ་སྟེ། ཁ་ཅིག་གནས་སུ་ཁྲིད་པར་བྱེད་ཟེར་གསུངས་དོ་བཟུམ་སྦེ་ང་བཅས་ར་གི་ཐ་མལ་གྱི་སྣང་ངོ་ལུ་ཏེ་ཁོང་ཆ་ཁྱབ་གཤགས་དོ་བཟུམ་སྦེ་མཐོངམ་མ་གཏོགས་ཅིག་ལུ་དོན་དག་ངོ་མ་འདི་ཏེ་སྒྱུ་ལུས་མཐར་ཕྱིན་ཏེ་གི་སྦེ་ཏེ་འོད་གསལ་བདེ་བ་ཆེན་པོའི་ངང་ལུ་ཏེ་མངོན་པར་རྫོགས་པ་བྱང་ཆུབ་ཟེར་སླབ་རུང་བཏུབ་པས། སངས་རྒྱས་པའི་གི་ཏེ་དོན་དག་ཨིན་པས། ད་ཨ་ནི་འབད་ནི་འདི་གིས་ད་ལྟོ་ནཱ་པུར་གདུང་བྱང་ཆུབ་མཆོད་རྟེན་སྦེ་བཞེངས་དགོ་མི་འདི་སངས་རྒྱས་བཅོམ་ལྡན་འདས་ཀྱིས་སྔོན་རྡོ་རྗེ་གདན་ལུ་མངོན་པར་རྫོགས་པར་སངས་རྒྱས། ཨ་ནི་ལུ་བརྟེན་ཞིནམ་ལས་བྱང་ཆུབ་ཆེད་དུ་བཞེངས་དོ་བཟུམ་སྦེ་ད་ལྟོ་ནཱ་ང་བཅས་ར་གི་ཏེ་བླ་མ་གོང་མ་འདི་ཚུ་གིས་ཏེ་གཤགས་པའི་གི་སྐབས་ཀྱི་ཏེ་དཀྱིལ་འཁོར་འདི་ཏེ་བྱང་ཆུབ་མཆོད་རྟེན་བཞེངས་དགོ་མི་འདི་ཏེ་བདུད་བཞི་ལས་རྒྱལ་ཏེ་གི་སྦེ་མངོན་པར་རྫོགས་པར་སངས་རྒྱས། དེ་ལས་བྱང་ཆུབ་པའི་གི་བརྡ་མཚོན་ལུ་ཏེ་བྱང་ཆུབ་མཆོད་རྟེན་འདི་ཏེ་དེ་སྦེ་བཞེངས་དགོཔ་ཨིན་པས་ཟེར་ཞུ་ནི་ཨིན་ལགས། ཏེ་མ་པ་མྱང་འདས་མཆོད་རྟེན་བཞེངས་ད་རུང་མ་བཏུབ་མེད། ཏེ་མྱང་འདས་མཆོད་རྟེན་བཞེངས་རུང་ཏེ་ང་བཅས་རའི་རྫོང་ཁ་ནང་འབད་བ་ཅིན་ཏེ་སྐུ་མྱ་ངན་ལས་འདས་ཟེར་དོ་གཤགསཔ་མས། དམ་པའི་ཆོས་ཀྱི་ཁ་ཐུག་ལས་འབད་བ་ཅིན་ཏེ་སྐུ་མྱ་ངན་ལས་འདས་ཟེར་སླབ་པའི་སྒང་ལས་ཏེ་མྱ་ངན་ལས་འདས་ཟེར་སླབ་པའི་སྒང་ལས་མྱ་ངན་མ་པ་ལས་ར་མེདཔ་སྡུག་བསྔལ་མ་པ་ལས་ར་མེདཔ་འགྱོཝ་མས། ཏེ་ག་ཏེ་སྨོ་ཟེར་བ་ཅིན་ས་གོ་འདི་ཏེ་སངས་རྒྱས་ཀྱི་གོ་འཕང་མངོན་པར་རྫོགས་པ་བྱང་ཆུབ་ནི་འདི་ར་ཨིན་པས། ད་ཨ་ནི་འབདཝ་ད་ལུ་དོན་དག་འདི་ཏེ་མྱང་འདས་མཆོད་རྟེན་བཞེངས་མི་འདི་དང་བྱང་ཆུབ་མཆོད་རྟེན་བཞེངས་མི་གཉིས་འདི་ལུ་ཏེ་ཁྱད་པར་ག་ནི་མེད་ཟེར་ཞུ་ནི། ཏེ་ཨིན་ཟེར་ཅི་རུང་ར་ང་བཅས་ར་དོན་དག་ལུ་འགལ་བ་མེད་ཁྱད་པར་མེད་ཟེར་ཅི་རུང་ར་རྒྱལ་ཁབ་རང་རང་སོ་སོ་གི་ལམ་ལུགས་སྲོལ་ཡོད། ཆོས་ལུགས་རང་རང་སོ་སོ་གི་ལམ་ལུགས་སྲོལ་ཡོད། ད་ཨ་ནི་སྦེ་འབདཝ་ད་ལུ་མཉམ་མེད་དཔལ་ལྡན་འབྲུག་པའི་གི་ལུགས་ལུ་དཔལ་ལྡན་འབྲུག་པའི་གི་ལམ་ལུགས་སྲོལ་ལུ་ད་ཨ་ནི་ཏེ་པུར་ཁང་འདི་ཏེ་བྱང་ཆུབ་མཆོད་རྟེན་སྦེ་ཨིན་ཟེར་ཞུ་ནི་ཨིན་ལགས། ད་ཨ་ནི་འདི་ང་བཅས་ར་ཤུལ་མ་བཞུགས་མི་གི་ཏེ་གདུལ་བྱ་ཨིན་རུང་གདུལ་བྱ་སྦྱིན་བདག་ཏེ་ད་ཞི་དྲག་གི་དཔོན་ཁག་ག་ཨིན་རུང་འདྲ། ང་བཅས་ར་བླམ་ཆོསཔ་གི་ཁ་ཐུག་ལས་ག་ཨིན་ཟེར་ཅི་རུང་འདྲ། ད་ཨ་ནི་འདི་ཏེ་ཐུགས་ཁར་བསྣམ་དགོཔ་ཅིག་ཡོད་ཟེར་ཞུ་ནི་ཨིན་ལགས། ཏེ་ཕ་མ་གིས་འབད་མི་གི་ལུགས་སྲོལ་འདི་ད་མདོར་བསྡུ་བ་ཅིན་དཔལ་ལྡན་འབྲུག་པའི་གི་ལམ་སྲོལ་ཐུན་མོང་མ་ཡིན་པ་ལུ་ད་པུར་ཁང་འདི་མྱང་འདས་མཆོད་རྟེན་མེན་པར་ཏེ་བྱང་ཆུབ་མཆོད་རྟེན་སྦེ་བཞེངས་དགོ་ཟེར་ཞུ་ནི་ཨིན། ལམ་ལུགས་སྲོལ་ཅིག་ཨིན་ཟེར་ཞུ་ནི་ཨིན་ལགས། དོན་དག་ངོ་མ་འདི་ཏེ་ད་མྱང་འདས་མཆོད་རྟེན་བཞེངས་རུང་བཏུབ། བྱང་ཆུབ་མཆོད་རྟེན་བཞེངས་རུང་བཏུབ། ཏེ་དེ་འབདཝ་ད་ལུ་ཏེ་ད་ལྟོ་ནཱ་བྱང་ཆུབ་མཆོད་རྟེན་བཞེངས་དགོ་མི་འདི་ད་རྒྱུ་མཚན་དེ་ལུ་ཐུགཔ་ཨིན་ཟེར་ཞུ་ནི་ཨིན་ལགས། ད་ང་བཅས་ར་ཆ་ཁྱབ་ཀྱིས་ཏེ་མ་ཉིནམ་ཡང་སྨོན་ལམ་བཏབ་དགོ། ད་ད་ལྟོ་བཟུམ་ཅིག་འབད་བ་ཅིན་ཏེ་ཧེང་སྐལ་ར་སྨོན་ལམ་བཏབ་དགོ་ཟེར་ཞུ་ནི་ཨིན་ལགས། ད་ནཱ་དངོས་སུ་སྤུངས་ཐང་བདེ་བ་ཆེན་པོའི་གི་ཕོ་བྲང་ནང་ལུ་ཡོད་མི་གི་འདི་ཚུ་གིས་བཟུམ་ཅིག་འབད་བ་ཅིན་ཏེ་དེ་གི་གྲི་འདི་ཚོར་ལགས། ང་བཅས་ཀྱི་ཧ་པ་ཁ་ལུ་ཏེ་གྲི་འདི་རེག་ཚུགས་ཟེར་ཞུ། ད་ཨ་ནི་འབདཝ་ད་ལུ་གྲི་འདི་རེག་ནི་གི་གོ་སྐབས་ལེན་དགོ་ཟེར་ཞུ་ནི་ཨིན་ལགས། ད་ང་བཅས་ཀྱི་ཏེ་ཕྱི་ཁར་བཞུགས་མི་ཏེ་ནཱ་ཡོད་མི་ཕྱི་ཁར་བཞུགས་མི་འདི་ཚུ་གིས་ཏེ་གྲི་འདི་རེག་མ་ཚུགསཔ་བཟུམ་ཅིག་འབད་བ་ཅིན་ད་ང་བཅས་ར་གིས་དེ་གི་ཏེ་མོས་པ་ལམ་བྱེད་ཟེར་སླབ་ཨིན་ལགས། མོས་པ་བསྐྱེད་དེ་གིས་སྦེ་ད་ཨ་ནི་སྦེ་འབད་དགོ་ཟེར་ཞུ་ནི་ཨིན་ལགས། སྨོན་ལམ་ཏེ་ག་དེ་དྲག་དྲག་ཐུགས་སྨོན་ག་དེ་དྲག་དྲག་བཏབ་གནང་དགོ་ཟེར་ཞུ་ནི་ཨིན་ལགས། མགོན་པོ་ཁྱོད་གང་དུ་མངོན་པར་རྫོགས་པའི་གི་ཞིང་ཁམས་ནང་ལུ་ང་བཅས་སྐྱེ་བཅུག་ཅིག་ཟེར། མ་འོངས་པ་ནང་ལུ་ཁྱོད་ཡང་ནས་ཡང་དུ་སྤྲུལ་པའི་སྐུ་བྱོན་ཏེ་གདུལ་བྱ་འདི་ཚུ་འདུལ་བའི་སྐབས་ལུ་ང་བཅས་ཁྱོད་ཀྱི་འཁོར་གྱི་འདུས་པ་དང་པོ་སྦེ་སྐྱེ་བཅུག་ཅིག་ཟེར་མི་གི་སྨོན་ལམ་འདི་ཚུ་བཏབ་དགོ་ཟེར་ཞུ་ནི་ཨིན་ལགས། ད་དེ་ལས་ང་ད་སྐུ་གདུང་མེ་མཆོད་ཕུལ་བའི་གི་དུས་པ་ཨིན་པས། དེ་ཚུ་ང་བཅས་ཀྱིས་མཇལ་ནི་གི་གོ་སྐབས་འདུག། ད་ཨ་ནི་འབདཝ་ད་ང་བཅས་ཆ་ཁྱབ་འདི་སྐལ་བ་བཟང་ར་བཟང་པས་ཟེར་ཞུ་ནི་ཨིན་ལགས། ལགས་སོ། བཀའ་དྲིན་ཆེ་ལགས། མཱཎི་སྭཱ་ཧཱ། ཨོཾ་མཱཎི་སྭཱ་ཧཱ། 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 ཨོཾ་ཨགྣེ་སྭཱ་ཧཱ། དྲང་སྲོང་ཆེན་པོ་ཁྱོད་ལ་བསྟེན་ནས་དཔལ་ལྡན་བླ་མ་ཐོག་མ་ཆོས་སྐུ་དབྱིངས་སུ་གཤེགས། ད་ལྟ་ལམ་གྱི་བར་དུ་སྐྱེ་བ་ཐམས་ཅད་དུ། སྭཱ་ཧཱ། ལགས་སོ་ལགས། ད་གུང་ཐང་བདེ་བ་ཆེན་པོ་གི་ཏེ་ཕོ་བྲང་ནང་ལུ་སྦེ་ཏེ་ཆོས་ཀྱི་དབུ་ཁྲིད་དམ་པ་སྐྱབས་རྗེ་རྗེ་བཙུན་རིན་པོ་ཆེ་ཁྲི་རབས་68པ་རྗེ་བཙུན་བསྟན་འཛིན་དོན་གྲུབ་རིན་པོ་ཆེ་གི་སྐུ་གདུང་མེ་མཆོད་ཕུལ་བར་ཡོད་ཟེར་ཞུ་ནི་ཨིན་ལགས། ཏེ་གཙོ་བོ་ར་ད་ང་བཅས་ར་གིས་ཏེ་དེ་བཟུམ་གྱི་ཏེ་མེ་མཆོད་ཕུལ་བའི་སྐབས་ལུ་ཏེ་དོན་དག་འདི་ཚུ་ཡང་ཏེ་མཁན་པོ་གིས་མ་གསལཝ་གསལཝ་སྦེ་ཏེ་གསལ་བཤད་ཕུལ་ཡི་ཟེར་ཞུ་ནི། ཨ་ནི་འབདཝ་ལས་བརྟེན་ཏེ་སྦེ་ཏེ་རེ་གཉིས་གཉིས་ཀྱིས་ཏེ་ག་ཅི་སྦེ་གུང་ཐང་བདེ་བ་ཆེན་པོ་གི་ཕོ་བྲང་ནང་ལུ་མེ་མཆོད་ཕུལ་དགོཔ་ཨིན་ན་ཟེར། ཏེ་ང་ར་གིས་གོ་དོ་བཟུམ་ཅིག་འབད་བ་ཅིན་ཏེ་སྐྱབས་རྗེ་རྗེ་མཁན་རིན་པོ་ཆེ་སྐུ་ངོ་སྦེ་བཞུགས་པའི་སྐབས་ལུ་ཏེ་སྐུ་མཆོད་ཕུལ་ས་གི་ས་གོ་འདི་ལྕགས་རི་རྡོར་གདན་གཉིས་པ་ལྕགས་རི་ལུ་སྦེ་ཕུལ་གནང་དགོཔ་སྦེ་ཏེ་དེ་སྦེ་འདུག་ཟེར་ཞུ་ནི། ཏེ་ད་གུང་ཐང་བདེ་བ་ཆེན་པོ་གི་ཕོ་བྲང་ནང་ལུ་ཏེ་ག་ཅི་སྦེ་ཕུལ་དགོཔ་ཨིན་ན་ཟེར་བའི་གི་ལ་ལུ་ཅིག་གིས་ཏེ་ཐུགས་འཆར་རེ་དེ་སྦེ་བཀོད་མི་འདུག། ཨ་ནི་འབདཝ་ལས་བརྟེན་ཏེ་སྦེ་ད་ཨ་ནི་ཅིག་གསུང་བཀའ་དྲིན་ལགས། ལགས་སོ་ལགས། ད་ང་བཅས་ར་སྤྱིར་བཏང་གི་སྐྱབས་རྗེ་རྗེ་མཁན་རིན་པོ་ཆེ་འདི་ཚུ་ཏེ་སྤུར་སྦྱང་ཟེར་ཞུཝ་ཨིན་པས། ཏེ་མེ་སྦྱང་འདི་མེ་མཆོད་འདི་ག་ཅི་སྦེ་ཏེ་སྤུ་ན་ཁ་རྫོང་ནང་ལུ་ཕུལ་དགོཔ་སྨོ་ཟེར་ཏེ་དེ་སྦེ་གསུངས་གནངམ་ཨིན་པས་ལགས། ད་འདི་ལུ་རྒྱུ་མཚན་རྣམ་པ་གཉིས་ཨིན་པས་ཟེར་ཞུ་ནི་ཨིན་ལགས། ད་གཅིག་འདི་ང་བཅས་ར་གི་ད་ཧེ་མ་ལས་དང་ཕུ་དུང་ཕུ་ལས་ཀྱི་ཏེ་ལམ་ལུགས་སྲོལ་ཨིན་པས་ཟེར་ཞུ་ནི་ཨིན་ལགས། ད་རྗེ་མཁན་འདི་ཚུ་ཏེ་དགོངས་པ་ཆོས་ཀྱི་དབྱིངས་སུ་ཐིམ་སྟེ་གི་སྦེ་ཏེ་དེ་འབད་བའི་སྐབས་ལུ་སྐུ་གདུང་མེ་མཆོད་འདི་ཏེ་སྤུངས་ཐང་བདེ་བ་ཆེན་པོའི་ཕོ་བྲང་ནང་ཕུལ་དགོ་མི་འདི་ཏེ་ད་ཧེ་མ་རྗེ་མཁན་གྱི་ཁྲི་ཐོག་ལུ་བྱོན་མི་གི་སྐབས་ལུ་ཏེ་དཔལ་འབྲུག་པ་རིན་པོ་ཆེ་མཐུ་ཆེན་ཆོས་ཀྱི་རྒྱལ་པོ་ཞབས་དྲུང་ངག་དབང་རྣམ་རྒྱལ་ཏེ་ཁོ་ར་གིས་ཏེ་དམག་དཔོན་ཆེན་པོའི་སྐུ་མདུན་ལས་དེ་ལས་ད་ཁྲི་དར་འདི་ཚུ་བཞེས་ཏེ་གི་སྦེ་ཏེ་ཁོ་གི་རྒྱལ་ཚབ་སྦེ་ཏེ་གསེར་ཁྲི་མངའ་གསོལ་མཛད་གནངམ་ཨིན་པས་ཟེར་ཞུ་ནི་ཨིན་ལགས། དེ་ལས་རྗེ་མཁན་གྱི་ཁྲི་ཐོག་ཁར་བཞུགས་པའི་རིང་ལུ་ཏེ་དཔལ་ལྡན་འབྲུག་པའི་གི་བསྟན་སྲིད་ལུ་ཏེ་ཕྱག་ལཱ་འདི་ཚུ་ཏེ་རིམ་པ་བཞིན་དུ་མ་བཏུབ་བཏུབ་སྦེ་ཏེ་དེ་སྦེ་གནངམ་ཨིན་པས་ཟེར་ཞུ་ནི་ཨིན། ད་མཐར་ཏེ་དགོངས་པ་ཆོས་ཀྱི་དབྱིངས་སུ་ཐིམ་སྦེ་གཤགས་པའི་གི་སྐབས་ལུ་ཏེ་སྔོན་གྱི་ལུགས་སྲོལ་བཟུམ་ཅིག་འབད་བ་ཅིན་ཏེ་མ་པ་ཨིན་ནི་འདི་ཏེ་སྤུངས་ཐང་བདེ་བ་ཆེན་པོའི་གི་ཕོ་བྲང་ནང་ར་ཨིན་པས། དེ་འབདཝ་ད་ལུ་ཏེ་ང་བཅས་ར་རྫ་པ་ཐོག་ཟེར་ཏེ་ད་ལྟོ་བཟུམ་ཅིག་འབད་བ་ཅིན་ད་ལྟོ་ང་བཅས་རའི་གི་སྐྱབས་རྗེ་གི་གཟིམ་ཅུང་གི་ཏེ་སྦོ་ལོགས་ཁར་ཨིན་ཟེར་ཞུ་ནི་ཨིན་ལགས། ད་ཨ་ནི་སྐྱབས་རྗེ་གི་གཟིམ་ཅུང་གི་ནང་ན་ལུ་ཏེ་དང་ཕུ་བཟུམ་ཅིག་འབད་བ་ཅིན་ཏེ་ཨ་ནི་ཡར་ང་བཅས་ར་གི་མ་ཆེན་ཞབས་དྲུང་རིན་པོ་ཆེ་གི་དམར་གདུང་དང་གཅིག་ཁར་སྦེ་གདོང་བསྐོར་སྦེ་ད་ཨ་ནི་ནང་ལུ་ཏེ་རྫ་པ་ཐོག་ལུ་སྦེ་ཏེ་རྗེ་མཁན་འདི་ཚུ་གཤགས་པའི་གི་སྐབས་ཀྱི་ཏེ་སྤུར་སྦྱང་མེ་མཆོད་འདི་ཏེ་ཨ་ནི་ནང་ལུ་ཕུལ་མི་འདི་ཏེ་ལམ་ལུགས་སྲོལ་ཏེ་ང་བཅས་ར་བཟུམ་ཅིག་འབད་བ་ཅིན་ཐོབ་ཐང་ཅིག་ཨིན་པས་ཟེར་ཞུ་ནི་ཨིན་ལགས། ཐོབ་ཐང་ཅིག་རྫོང་གི་ནང་ན་ལུ་ཏེ་ཧེ་མ་ལས་ཏེ་ཨ་ནི་རྫོང་འདི་གི་ནང་ན་ལུ་ཕྱག་མ་བཏུབ་བཏུབ་སྦེ་བཞུགས། ཟབ་པའི་ཆོས་ཀྱི་འཁོར་ལོ་འདི་ཚུ་རིམ་པ་བཞིན་དུ་བསྐོར་བཞུགས་པའི་གི་ཏེ་ཐོབ་ཐང་བཟུམ་ཅིག་སྦེ་ཏེ་ང་བཅས་ཀྱིས་འདི་ནང་ལུ་ཏེ་བསྐོར་གནངམ་ཨིན་པས་ཟེར་ཞུ་ནི་ཨིན་ལགས། སྤུར་སྦྱང་མེ་མཆོད་འདི་འདི་ནང་ལུ་ཕུལཝ་ཨིན་པས། ད་ད་ལྟོ་བཟུམ་ཅིག་འབད་བ་ཅིན་ཏེ་དུས་ཀྱི་འགྱུར་བ་དང་བསྟུན་ཏེ་གི་སྦེ་ཏེ་དང་ཕུ་གི་ད་ཨ་ནི་རྫ་པ་ཐོག་ཟེར་མི་གི་ས་གོ་འདི་མེད་པར་སྦེ་ཏེ་འདི་ནང་ལས་ཕར་ལུ་ཏེ་ ང་བཅས་ར་གི་སྐྱབས་རྗེ་རྗེ་མཁན་རིན་པོ་ཆེ་རིམ་བྱོན་གྱི་ཏེ་གཟིམ་ཅུང་འདི་ཚུ་ཏེ་དེ་སྦེ་བཞེངས་འདུག་ལགས། ད་ཨ་ནི་འབད་ནི་འདི་གིས་ད་ད་རེས་ང་བཅས་ར་གི་དྲིན་ཅན་རྩ་བའི་བླ་མ་སྐྱབས་རྗེ་རྡོ་རྗེ་འཆང་དེ་ལས་ཁྲི་རབས་68པ་ཏེ་རྗེ་བཙུན་ཡོན་ཏན་འོད་ཀྱི་ཏེ་སྤུར་སྦྱང་མེ་མཆོད་འདི་ཏེ་ད་ལྟོ་ནཱ་སྤུ་ན་ཁ་གི་དབུ་རྩེ་གི་རྒྱབ་ཁ་བྱང་ཆུབ་ཤིང་གི་སྡོང་པོ་ལུ་ཏེ་ཕུལ་དགོ་མི་འདི་ཏེ་རྒྱུ་མཚན་འདི་ཨིན་པས་ཟེར་ཞུ་ནི་ཨིན་ལགས། ད་ང་བཅས་ར་གིས་ཏེ་ག་ཅི་ར་འབད་ས་ཅི་རུང་ར་གཅིག་ཆོས་དང་འཁྲིལ་ཏེ་ཨིན་པས། གཅིག་ལམ་ལུགས་སྲོལ་དང་འཁྲིལ་ཏེ་ཨིན་པས། ད་ཨ་ནི་སྦེ་འབདཝ་ད་ལུ་ད་རེས་བཟུམ་ཅིག་འབད་བ་ཅིན་གཙོ་བོ་འདི་ཏེ་ང་བཅས་ར་གི་ཏེ་ལམ་ལུགས་སྲོལ་ཨིན་པས་ཟེར་ཞུ་ནི་ཨིན་ལགས། ད་ཨ་ནི་ལམ་ལུགས་སྲོལ་གྱི་ནང་ན་ལུ་སྐྱབས་རྗེ་རྗེ་མཁན་རིམ་བྱོན་འདི་ཚུ་གི་དེ་ལས་སྤུར་སྦྱང་མེ་མཆོད་འདི་ཏེ་རྫོང་གི་ནང་ན་ལུ་ཕུལ་ཆོག་པས། གཞན་སྤྱིར་བཏང་གི་མི་ག་ར་འབད་ས་ཅི་རུང་ར་ཏེ་རྫོང་གི་ནང་ན་ལུ་སྤུར་སྦྱང་མེ་མཆོད་ཕུལ་སྲོལ་མིན་འདུག། ཏེ་ཕུལ་མི་ཆོག་པས། ཨིན་རུང་ར་ད་ཨ་ནི་སྐྱབས་རྗེ་རྗེ་མཁན་རིན་པོ་ཆེ་འདི་ཚུ་གི་ཐོབ་ཐང་བཟུམ་ཅིག་སྦེ་ད་ཨ་ནི་འབད་ནི་འདི་གིས་ཏེ་ནཱ་ལུ་ཕུལཝ་ཨིན་པས་ཟེར་ཞུ་ནི། ད་བླམ་རེ་རེ་གཉིས་གཉིས་འདི་ཏེ་དེ་ནང་ལུ་མ་ཕུལ་ལགས། ཏེ་མ་ཕུལ་ས་ཅི་རུང་ར་ཏེ་འདི་ཚུ་ག་ཅི་དགོ་པའི་དབང་གིས་སྦེ་དཔེར་ན་སྐྱབས་རྗེ་འཇམ་དབྱངས་ཡེ་ཤེས་སེང་གེ་བཟུམ་ཅིག་འབད་ས་ཅི་རུང་ར་ཕར་རྟ་མགོ་གི་རྡོ་ཆེན་གྱི་ནང་ན་སྦེ་ཕུལ་ཕུལཝ་ཨིན་པས་ཟེར་ཞུ་ནི་ཨིན་ལགས། ད་ག་དེ་སྦེ་ཨིན་ས་ཅི་རུང་ར་ད་ད་ལྟོ་ག་ཅི་སྦེ་སྤུར་སྦྱང་མེ་མཆོད་འདི་སྤུངས་ཐང་བདེ་བ་ཆེན་པོའི་ཕོ་བྲང་ནང་ལུ་ཕུལ་དགོཔ་སྨོ་ཟེརཝ་ད་ལུ་ཁུངས་གཅིག་ཨ་ནི་ཨིན་པས་ལགས། དེ་ལས་གཅིག་འདི་ཏེ་ནཱ་ལས་སྦེ་རིམ་པ་བཞིན་དུ་གིས་སྦེ་དེ་ནང་ལུ་ང་བཅས་ར་གི་དང་ཕུ་ནཱ་དཔལ་ལྡན་འབྲུག་པའི་ལམ་ལུགས་སྲོལ་འདི་ལུ་ཏེ་ལེ་ཤ་འདུག་པ་ལགས། ད་ཨ་ནི་འབདཝ་ད་ལུ་སྐྱབས་རྗེ་རྗེ་མཁན་རིན་པོ་ཆེ་འདི་ཚུ་གིས་དེ་ལས་ཏེ་ནཱ་ཕུལ་ཞིནམ་ལས་དེ་ལས་ང་བཅས་ར་བཟུམ་ཅིག་འབད་བ་ཅིན་སྐུ་རུས་འདི་ཨིན་པས། ཏེ་སྐུ་རུས་འདི་ཚུ་ཕྲང་ཕྲང་ས་ར་ཕྱི་ཁར་འབག་མ་ཆོག་པར་ཏེ་ཞབས་དྲུང་རིན་པོ་ཆེ་གི་དམར་གདུང་གི་སྐུ་མདུན་ལུ་ཏེ་ཞག་གཅིག་ཨིན་ཅི་མིན་ཅི་དགོང་ཞག་གཅིག་ཡར་བཞག་དགོ་པས། ཏེ་དེ་གི་ནངས་པ་ལས་ཡར་ལས་སྦེ་ཏེ་ཞུ་སྟེ་གིས་སྦེ་ཏེ་ཀུན་དགའ་ར་བ་གི་ཏེ་ད་གོང་གྲལ་ཏེ་གཡས་ཀྱི་ཁ་ཐུག་ལུ་ད་ལྟོ་ཁྲི་ཐོག་གི་ཏེ་སྐྱབས་རྗེ་རིན་པོ་ཆེ་གང་ཨིན་པ་འདི་གི་ཁྲི་རྩིགཔ་འདི་ལུ་བཞུགས། ཏེ་གཡོན་གྱི་ཁ་ཐུག་ལུ་ཤར་མི་འདི་གི་ཁྲི་རྩིགཔ་འདི་གིས་སྦེ་ཏེ་དེ་ནང་ལུ་ཏེ་ང་བཅས་ར་གི་སྐུ་མཆོད་འདི་ཚུ་གི་འབད་ཞིནམ་ལས་སྐུ་གཟུགས་ཀྱི་རྣམ་པ་བཟོ། དེ་ལུ་ཏེ་དབུ་ལུ་ཏེ་སྒོམ་ཞྭ་འབད་རུང་རྟེན་འབྲེལ་དབུ་ཞྭ་འབད་རུང་ད་ཨ་ནི་སྦེ་ཕུལ་སྦེ་འབད་ནི་གི་ལམ་ལུགས་སྲོལ་འདི་ཚུ་ཏེ་ལེ་ཤ་ཡོདཔ་ལས་བརྟེན་ཏེ་གིས་སྦེ་ཏེ་དེ་ཨིན་པས་ཟེར་ཞུ་ནི་ཨིན་ལགས། ད་ཨ་ནི་སྦེ་འབདཝ་ད་ལུ་ད་ང་བཅས་ར་གི་དང་ཕུ་གི་ལམ་ལུགས་སྲོལ་ནང་ལུ་ཡང་ཏེ་རིམ་པ་བཞིན་དུ་ཨ་ནི་ནང་ལུ་ཏེ་ཐོབ་ཐང་ལེ་ཤ་ཡོད་ནི་འདི་གིས་ཏེ་དེ་དང་འཁྲིལ་ཏེ་གིས་སྦེ་ད་ལྟོ་གི་དུས་རབས་གསར་པ་དུས་རབས་21གི་ནང་ན་འབད་ས་ཅི་རུང་ར་ཏེ་དང་ཕུ་གི་ང་བཅས་ར་ཆ་ཁྱབ་ཀྱིས་འབད་ནི་གི་ལམ་ལུགས་སྲོལ་ཏེ་དྲན་རྟེན་བཟུམ་ཅིག་ཨིན་པས་ཟེར་ཞུ་ནི་ཨིན་ལགས། ད་ཨ་ནེམ་ཅིག་གིས་ཏེ་ག་ཅི་སྦེ་སྐྱབས་རྗེ་རིན་པོ་ཆེ་གི་ཏེ་སྐུ་གདུང་མེ་མཆོད་འདི་ཏེ་ནཱ་ལུ་ཕུལ་དགོཔ་ཨིན་ན་ཟེར་མི་གི་ཏེ་ད་དྲི་བ་འདི་གི་ལན་བཟུམ་ཅིག་ཨིན་པས་ཟེར་ཞུ་ནི་ཨིན་ལགས། ད་ད་ལྟོ་ནཱ་ལས་ཀྱི་ནཱ་བུ་གི་ཏེ་གཟིགས་མི་འདི་ཏེ་ནཱ་བུ་གི་མཇལ་མི་འདི་བཟུམ་ཅིག་འབད་བ་ཅིན་ད་ང་བཅས་ཀྱི་སྤྱིར་བཏང་གི་མི་ག་ར་འབད་ས་ཅི་རུང་ར་ཏེ་ད་དཀྱིལ་ཆོག་ག་འབད་ས་ཅི་རུང་ར་ཨ་ནི་གི་དཀྱིལ་འཁོར་གྱི་ནང་ན་ལུ་བཙུགས་ཏེ་གིས་སྦེ་ཏེ་དབང་བསྐུར་དེ་ལས་རྫས་འདི་ཚུ་ཕུལ་ནི་གི་ལུགས་སྲོལ་ཡོད་དོ་བཟུམ་སྦེ་ཏེ་ད་ལྟོ་བཟུམ་ཅིག་འབད་ས་ཅི་རུང་ར་ད་སྤྲོ་བ་ཞུ་དོ་བཟུམ་སྦེ་དཀྱིལ་འཁོར་གྱི་ཕྱོགས་བཞི་ལས་ཏེ་བདེ་མཆོག་དེ་ལས་དེ་དང་བསྟུན་ཏེ་སྦེ་གི་འཕགས་པ་སྤྱན་རས་གཟིགས་དེ་ལས་ཏེ་དཔལ་རྡོ་རྗེ་སེམས་དཔའ་དེ་ལས་ཏེ་བླ་མ་མཆོད་པའི་ཆོ་ག་གི་ཐོག་ལས་སྦེ་དེ་ལས་ཏེ་གསུང་ཆོག་འདི་ཚུ་གནང་། དེ་གི་སྦྱིན་སྲེག་འདི་ཚུ་གནང་སྟེ་གིས་སྦེ་རིམ་པ་བཞིན་དུ་ཏེ་སྦྱིན་སྲེག་ཕུལཝ་ཨིན་པས་ཟེར་ཞུ་ནི། ད་ཨ་ནི་འདི་ཏེ་གཞན་སྤྱིར་བཏང་བཟུམ་ཅིག་འབད་བ་ཅིན་ཏེ་ང་བཅས་ར་གི་མཆོད་བཤམ་འདི་གིས་ཕུལཝ་ཨིན། ད་རེས་བཟུམ་ཅིག་འབད་བ་ཅིན་སློབ་མའི་གི་གཙོ་བོ་དང་དེ་ནང་ལུ་མི་གཙོ་བོ་འདི་ཚུ་གིས་སྦེ་ཕུལ་ནི་མ་གཏོགས་ཅིག་ལུ་གཞན་དང་གཞན་གྱིས་ཏེ་དེ་སྦེ་ཕུལ་ད་མི་ཆོག་པས་ཟེར་ཞུ་ནི་ཨིན་ལགས། ད་ལྟོ་འདི་བཟུམ་ཅིག་འབད་བ་ཅིན་ཏེ་ཕར་ད་ཨ་ནི་རྫས་འདི་ཚུ་དེ་གི་བསྲེག་རྫས་འདི་ཚུ་ཕར་བླ་མ་ལུ་ཕུལ་ནི་གི་དེ་ལས་རྣམ་པ་ཨིན་པས་ཟེར་ཞུ་ནི་ཨིན་ལགས། ཏེ་ད་རེས་ཀྱི་རྫས་ཕུལ་མི་འདི་བཟུམ་ཅིག་འབད་བ་ཅིན་ད་ཚོགས་ལས་ཚོགས་སློབ་དཔོན་རིན་པོ་ཆེ་དང་ཏེ་ཡོན་ཏན་སློབ་དཔོན་རིན་པོ་ཆེ་ཨིན་པས་ཟེར་ཞུ་ནི་ཨིན་ལགས། ཏེ་ཁོང་གཉིས་ཀྱིས་སྦེ་ཏེ་ཆོ་ག་གི་ཚིག་དང་འཁྲིལ་ཏེ་གིས་སྦེ་ཏེ་བསྲེག་རྫས་འདི་ཚུ་རིམ་པ་བཞིན་དུ་ཏེ་ཕར་ཕུལཝ་ཨིན་པས་ཟེར་ཞུ་དོ་ལགས། ཨོཾ་ བཀྲ་ཤིས་ཀྱི་གླུ་ལེན་ནི་སྨོ། མཆོད་པ་འདི་ག། མཆོད་པ་འདི་ག། ཆུ་ཡི་དཀྱིལ་འཁོར་དཀར་པོ་ཟླུམ་པོ། ས་ཡི་དཀྱིལ་འཁོར་སེར་པོ་གྲུ་བཞི་བརྩེགས་པའི་སྟེང་དུ་རི་རབ་དང་སྣ་ཚོགས་པདྨ་རིན་པོ་ཆེ། སྣ་ཚོགས་རྡོ་རྗེ་ལོངས་སྤྱོད་བརྙེས་པ། དེའི་ལྟེ་བར་པདྨའི་འདབ་མ་བརྒྱད་དུ་འཕགས་པ་འདབ་མ་བརྒྱད་པའི་མཆོག་སྦྱིན་པ། མེ་ལོང་ ཨོཾ། ནི་ཟེར་ཏེ་འབད་ཡ། ཧོཾ་བྷེ་ཨོཾ་ཏདྱ་མུ་ཀུ་ཏ་ཀ་ཏ་ཡ་ཧོཾ། ཧོཾ་བྷེ་ཨོཾ་ཏདྱ་ཀ་ར་ལོ་ཀ་མི་ཀ་ན་མུ་ཁ་ཡ་ཧོཾ། ཧོཾ་བྷེ་ཨོཾ་ཏདྱ་ཀོ་ཏ་མ་ཐུ་ར་ཡ་ཧོཾ། ཧོཾ་བྷེ་ཨོཾ་བ་ར་ཤོ་བ་ཤུ་དྷི་ཏ་ཤུ་ར་ཁ་ཊྭཱཾ་ག་ཧོཾ་བྷེ་ཨོཾ་བི་ཀ་ཏེ་ན་བ་ར་དྷ་རེ་ཧོཾ། ཧོཾ་བྷེ་ཨོཾ་མ་དུམ་དེ་ཏ་ཀ་ར་ཡ་ཧོཾ། ཧོཾ་བྷེ་ཨོཾ་ན་མོ་མ་ཀ་བ་ཅི་བ་ཏ་བ་ར་ཧི་པ་ཧོཾ། ལེ་ཏེ་ཏེ་ལོ་ཅ་མ་ཏེ་མ་བི་ཏེ་ཤོ་ར་ཧོཾ། ཧོཾ་བྷེ་ཨོཾ་ཏ་པོ་ཏ་ཀ་ཡ་བ་ཡེ་མ་བ་ཏེ་ཧོཾ། ཧོཾ་བྷེ་ཨོཾ་བི་ཀ་ནི་རོ་ཀ་ནི་ཀྲོ་དྷ་ནི་ཀ་ར་ཎི་ནི་ཧོཾ། ཧོཾ་བྷེ་ཨོཾ་བ་ར་ཏ་ཡེ་ཧོཾ། ཧོཾ་བྷེ་ཨོཾ་ཛ་ཡེ་པིན་ཛེ་ཏམ་བ་ནི་ཏམ་བ་ནི་ཧོཾ། ཧོཾ་བྷེ་ཨོཾ་བ་ཏ་ར་ཧི་མ་ཡོ་གི་ནི་ཀ་མེ་ཤྭ་རི་ཧོཾ། ཧོཾ་བྷེ་ཏ་ཡེ་ཤེས་པ་དང་དམ་ཚིག་གི་འཁོར་ལོ་བསྟན་ཏོ་གོ། ཧོཾ་དེ་ལྟར་ཨོཾ་གཉིས་མེད་ཐུགས་རྗེ་བ་ར་ཅིག་ཏུ་གྱུར། ལ་ཡ་ཐུགས་ཀྱི་ཡེ་ཤེས་ཀྱིས། ཕྱོགས་བཅུ་ཞིང་ནས་གདན་ས་དང་ཡང་། མདུན་གྱི་ནམ་མཁའ་སྤྱན་དྲངས། དེ་བཞིན་གཤེགས་པ་རྣམས་ཀྱི་དབང་བསྐུར་བའི་དགོངས་པ་དེ། རིག་པའི་བླ་མ་རྣམས་ཀྱིས་རིན་པོ་ཆེ་བུམ་པ་དེ། གང་ཡང་དབང་བསྐུར། མཆོད་པའི་བླ་མ་རྣམས་ཀྱིས་མཆོད་པ་ཕུལ། བྱང་ཆུབ་སེམས་དཔའ་རྣམས་ཀྱིས་བཀྲ་ཤིས་བརྗོད་པའི་རྒྱལ་པོ་ཡབ་ཡུམ་རྣམས་ཀྱིས་དགྱེས་བཞིན་པའི་རྣམ་པ་དུ་མ་དང་ལྡན་པའི་དཀྱིལ་འཁོར་གྱི་ལྷ་ཚོགས་རྣམས་ལ་དབང་བསྐུར་རོ། ལུས་གང་དྲི་མ་དག་ཆུ་ལ་མ་ཆུ་བ་ལུས་བ་ལས་ཆུ་བ་ལ་མི་སྐྱེ་བ། ཡུམ་ལ་རྣམ་སྣང་ཆུང་མ་བཞི་ལ་རེ་ཞིག་གོང་མ་བཞི་ལ་རྣམ་སྣང་ཚང་མ་བཞི་ལ་འདུས་པའི་དབུ་རྒྱན་པར་གྱུར། ཨོཾ་བཛྲ་ས་ཏྭ་ཧཱུྃ་ཨོཾ་པྲཛྙཱ་ཡེ་སྭཱ་ཧཱ། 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 མི་སྙན་ད་ཅིག་ཕུལ་མ། ཆེན་དུ་བསྟན། ཆོས་ཀྱི་རྗེ་རྒྱལ་བ་ཡོངས་ཀྱི་རྩ་བའི་ཆོས་ཀྱི་རྒྱལ་པོ་མ་བཅོས་པ་པའི་དཔལ་ལྡན་གྲུབ་པའི་རྣམས་ཀྱི་རྒྱལ་ཨོཾ་བཛྲ་སཏྭ་ཧཱུྃ་སྭཱ་ཧཱ། པཱ་པཾ་ཏཱ་ན་པ་ཏི་སྭཱ་ཧཱ། ཨོཾ་བཛྲ་སཏྭ་ བཛྲ་ས་ཏྭ་སྭཱ་ཧཱ། པཱ་པཾ་ཎ་ཡ་བཛྲ་སྭཱ་ཧཱ། ཨོཾ་བཛྲ་ས་ཏྭ་སྭཱ་ཧཱ། པཱ་པཾ་ཎ་ཡ་བཛྲ། ལགས་སོ་ལགས། ད་ད་ལྟོ་བཟུམ་ཅིག་འབད་བ་ཅིན་ཏེ་བསྔོ་བ་གསན་གནང་མི་འདི་ང་བཅས་ར་རྒྱལ་ཡུམ་ཏེ་རྣམ་པ་གསུམ་ཨིན་པས་ཟེར་ཞུ་ནི་ཨིན་ལགས། ཏེ་དེ་སྤྱིར་བཏང་གི་ཏེ་ད་ཅི་ཞུ་དོ་བཟུམ་སྦེ་དཔལ་ལྡན་འབྲུག་པའི་རྒྱལ་ཁབ་ནང་ལུ་ཏེ་ཆོས་སྲིད་ལུགས་གཉིས་ཀྱི་གཞུང་འདི་སྒྲིང་སྒྲི་སྦེ་ར་ཡོད་པའི་གི་རྟགས་མཚན་ཅིག། ཆོས་ཀྱི་སྲིད་ལུ་ཆོས་སྐྱོང་འདི་ཚུ་ལུ་མཐུན་རྐྱེན་གནང་སྟེ་གི་སྦེ་སྲིད་སྒྲིང་སྒྲི་བཟོ། སྲིད་ཀྱི་ཁ་ཐུག་ལས་ཆོས་ཀྱི་ཁ་ཐུག་ལུ་རྒྱབ་སྐྱོར་མ་ཐུབ་ཐུབ་སྦེ་གནང་སྟེ་གི་སྦེ་ད་ལྟོ་ཚུན་ཚོད་ཀྱི་ནང་འཁོད་ཡང་ཆོས་དང་སྲིད་གཉིས་འདི་ཏེ་ཆུ་དང་འོ་མ་བཟུམ་སྦེ་ཏེ་མཉམ་དུ་འདྲེས་ཏེ་གི་སྦེ་ཏེ་རྒྱལ་ཁབ་འདི་ནང་ན་ལུ་ཞི་བདེ་འདི་ཚུ་ཏེ་བྱུང་དང་འབྱུང་བཞིན་པ་སྦེ་ར་ཡོད་ཟེར་ཞུ་ནི། ཏེ་མ་འོངས་པ་བཟུམ་འབད་ས་ཅི་རུང་ར་ཏེ་ཆོས་སྲིད་ཟུང་འབྲེལ་གྱི་རྒྱལ་ཁབ་འདི་ཏེ་ཡུན་དུ་གནས་པའི་གི་རྟགས་མཚན་ཏེ་ཁྱད་པར་ཅན་ཅིག་ཨིན་པས་ཟེར་ཞུ་ནི་ཨིན་ལགས། དེ་ལས་འདི་གི་ནང་དོན་ཉིད་ལས་ཅིག་ཏེ་ང་བཅས་ཀྱིས་གོ་དོ་བཟུམ་ཅིག་འབད་བ་ཅིན་ད་མི་དབང་རྒྱལ་ཡུམ་རྣམ་པ་བཞི་འདི་ཏེ་ཧེ་མ་ཏེ་རྒྱལ་མཚན་ཁྲི་མངའ་གསོལ་ས་འདི་ད་ཨ་ནི་སྤུངས་ཐང་བདེ་བ་ཆེན་པོའི་གི་ཕོ་བྲང་ནང་ཨིན་ཟེར་ཨིན་པས་ལགས། ད་ཨ་ནི་སྤུངས་ཐང་བདེ་བ་ཆེན་པོའི་གི་ཕོ་བྲང་ནང་ལུ་ཏེ་ཁྲི་མངའ་གསོལ་ཞུ་ཡི་གི་བཙུན་མོ་ཁྲི་མངའ་གསོལ་ཞུ་བའི་དུས་ཆེན་འདི་ཏེ་ད་རིས་ཏེ་ལྷ་བབས་དུས་ཆེན་འདི་ལུ་ཨིནམ་མ་ཚད་ཏེ་ང་བཅས་ར་གི་ཁྲི་མངའ་གསོལ་གནང་མི་གི་བླ་མ་འདི་ད་ལྟོ་ང་བཅས་ར་གི་དྲིན་ཅན་རྩ་བའི་བླ་མ་སྐྱབས་རྗེ་ཞིང་གཤེགས་དམ་པ་རྗེ་བཙུན་བསྟན་འཛིན་དོན་གྲུབ་མཆོག་ཨིན་པའི་རྒྱུ་མཚན་གྱིས་སྦེ་ཏེ་ད་རིས་མི་དབང་རྒྱལ་ཡུམ་རྣམ་པ་བཞི་གི་ཁ་ཐུག་ལས་ཏེ་བསྔོ་བ་གསན། ཏེ་དེ་ནང་གི་གསུང་ཆོག་གི་ཏེ་སྦྱིན་བདག་མཛད་གནང་མི་གི་ཏེ་ཁུངས་དང་རྒྱུ་མཚན་འདི་ཚུ་ཏེ་དེ་སྦེ་ཨིན་ཟེར་ཨིན་པས་ལགས། ད་ང་བཅས་ར་ཨ་ནི་སྦེ་མཇལ་མནོ་བསམ་བཏང་བལྟཝ་ད་ལུ་ཏེ་ང་བཅས་ར་གི་འབྲུག་རྒྱལ་ཁབ་ནང་ལུ་ཏེ་གོང་མ་ཡབ་སྲས་མི་དབང་སྐུ་འཁོར་ཚུ་གི་ཏེ་མཛད་པ་འཕྲིན་ལས་འདི་ཏེ་ད་ང་བཅས་ར་གི་སྔོན་གྱི་དུས་ལུ་བྱོན་མི་གི་ཆོས་ཀྱི་བྱང་ཆུབ་སེམས་དཔའ་དེ་ལས་ད་སྲས་སྲས་བཙུན་མོ་དང་བཅས་པའི་གི་མཛད་པ་རྣམ་ཐར་ག་རེ་ར་ཨིན་པས་ཟེར་ཞུ་ནི་ཨིན། དེ་ཡང་རྣམ་པ་རིམ་གྱིས་འབད་ས་ཅི་རུང་ར་ད་མི་དབང་ཡབ་སྲས་དང་དེ་གི་རྣམ་པ་ཚུ་གི་ཁ་ཐུག་ལས་ཏེ་ད་ཆོས་ལྡན་གྱི་བྱ་བ་ཏེ་ག་ཅི་དང་ག་ཅི་གི་སྐབས་སུ་ཡང་གི་འབད་ས་ཅི་རུང་ར་ཏེ་ང་བཅས་ར་གི་ན་གཞོན་འདི་ཚུ་ལུ་ཏེ་དཔེ་མ་ཐུབ་ཐུབ་སྦེ་སྟོན་གནང་སྟེ་གི་སྦེ་ཏེ་ང་བཅས་ར་གི་འབྲུག་རྒྱལ་ཁབ་ནང་ལུ་ཆོས་དང་སྲིད་འདི་གི་ཏེ་ང་ཡང་ཆུ་དང་འོ་མ་བཟུམ་སྦེ་ར་ཏེ་ང་ལས་ཕར་ཡང་ཏེ་ང་འདི་རྟགས་དང་མཚན་མ་འདི་ཚུ་སྦོམ་སྦེ་ར་མཇལཝ་ཨིན་པས་ཟེར་ཞུ་ནི་ཨིན་ལགས། དེ་ར་མ་ཚད་ཏེ་རྒྱལ་ཡུམ་རྣམ་པ་ཚུ་གི་ཁ་ཐུག་ལས་ཏེ་ན་གཞོན་བུ་ཚ་དང་བུམོ་འདི་ཚུ་ལུ་དེ་བཟུམ་མའི་གི་དཔེ་སྟོན་དེ་བཟུམ་མའི་གི་ལམ་སྟོན་འདི་ཚུ་ཏེ་སྟོན་གནངམ་ལས་བརྟེན་ཏེ་གི་སྦེ་ཏེ་ང་བཅས་ར་ཆ་ཁྱབ་སྦེ་ཏེ་ནམ་དང་ནམ་མཇལ་ས་ཅི་རུང་ར་ཏེ་ཡིད་མ་ཚད་ཏེ་སེམས་ཡང་དགའ་ས་མི་འདི་ཨིན་པས་ལགས། ཏེ་གནམ་མེད་ས་མེད་ད་ང་བཅས་ར་གི་སྔོན་གྱི་དུས་ཀྱི་སངས་རྒྱས་ཞལ་བཞུགས་པའི་སྐབས་ལུ་བཟུམ་ཅིག་འབད་བ་ཅིན་ཏེ་ད་རྒྱལ་པོ་གསལ་རྒྱལ་དང་རྒྱལ་པོ་གཟུགས་ཅན་སྙིང་པོ་དེ་ཚུ་གི་བཙུན་མོ་སྲས་དང་བཅས་པའི་གི་མཛད་པ་ཨིན་པས། བོད་གངས་ཅན་གྱི་ལྗོངས་ནང་བཟུམ་ཅིག་འབད་བ་ཅིན་དེ་ལས་ཏེ་ཆོས་རྒྱལ་ཡབ་སྲས་དེ་ཚུ་གི་མཛད་པ་ཨིན་པས། ང་བཅས་ར་གི་འབྲུག་རྒྱལ་ཁབ་ནང་བཟུམ་ཅིག་འབད་ས་ཅི་རུང་ར་ད་དེ་ཚུ་གི་མཛད་པ་དེ་ཚུ་ཏེ་མི་དབང་ཆོས་རྒྱལ་ཡབ་སྲས་བཙུན་མོ་སྲས་སྲས་དང་བཅས་པ་གིས་ཏེ་དེ་སྦེ་ར་གནང་སྟེ་འདུག་ཟེར་ཞུ་ནི་ཨིན་ལགས། ཏེ་དེ་ཚུ་གི་མཛད་པ་དེ་ལྟཝ་ད་ཏེ་ང་བཅས་ཀྱི་འབྲུག་རྒྱལ་ཁབ་ནང་ལུ་སངས་རྒྱས་ཀྱི་བསྟན་པ་དེ་ཏེ་གོང་ནས་གོང་འཕེལ་སྦེ་ར་འགྱོ་ནི་གི་རྟགས་མཚན་ཏེ་ག་ཅི་སྨོ་ཟེར་བ་ཅིན་ང་བཅས་ར་སྟོན་པ་སངས་རྒྱས་བཅོམ་ལྡན་འདས་ཀྱིས་བསྟན་པ་རྙེད་དང་བཀུར་སྟི་དང་བཅས་ཏེ་ཡུན་རིང་གནས་གྱུར་ཅིག་ཟེར་གསུངམ་ཨིན་པས། ད་ཨ་ནི་འབདཝ་ད་ལུ་བསྟན་པ་རིན་པོ་ཆེ་འདི་འཇིག་རྟེན་གྱི་ཁམས་ནང་བཞུགས་དགོ་པ་ཅིན་ཏེ་དེ་གི་སྦྱིན་བདག་འདི་དགོཔ་ཨིན་པས། ཏེ་གཙོ་བོ་འདི་སྦྱིན་བདག་འདི་གི་གཙོ་བོ་འདི་ཏེ་རྒྱལ་ཁབ་འདི་སྐྱོང་ནི་གི་ཏེ་མངའ་བདག་རིན་པོ་ཆེ་ཡབ་སྲས་འདི་ཚུ་ཨིན་པས། ཏེ་དེ་ཚུ་ཆོས་རྒྱལ་བྱང་ཆུབ་སེམས་དཔའ་གི་རྣམ་འཕྲུལ་འདི་ཚུ་མ་བྱོན་པ་ཅིན་ཏེ་རྒྱལ་ཁབ་ནང་ལུ་ཞི་བདེ་མི་འབྱུང་ནི་མས་པ་ལགས། ད་ཨ་ནི་འབདཝ་ད་ལུ་ད་ལྟོ་ང་བཅས་ཀྱི་དུས་རབས་ནང་བཟུམ་ཅིག་འབད་བ་ཅིན་ཏེ་རྒྱལ་པོའི་ཆོས་རྒྱལ་བྱང་ཆུབ་སེམས་དཔའ་ཙང་ཙང་བྱོན། ཏེ་དེ་གི་བཙུན་མོ་འདི་ཚུ་ཏེ་ང་བཅས་ར་བསམ་བཞིན་དུ་འཕྲིན་ལས་སྒྲུབ་པའི་གྲོགས་བཟང་སྦེ་ཏེ་སྨོན་ལམ་བཏབ་སྟེ་གི་སྦེ་བྱོན་གནང་གནངམ་ཙང་ཙང་འབད་ནི་འདི་གིས་ཆོས་དང་སྲིད་ག་ཅི་གི་ཁ་ཐུག་ལས་བཟུམ་ཅིག་འབད་ས་ཅི་རུང་ར་ཏེ་སེམས་ཤོར་སི་སི་ཡོད་མི་ཏེ་ཕུལ་ས་གི་ཏེ་ཡུལ་དམ་པ་ཁྱད་དུ་འཕགས་པ་སྦེ་ཏེ་མཇལ་ར་མཇལཝ་མས་ཟེར་ཞུ་ནི་ཨིན་ལགས། ལགས་སོ། བཀའ་དྲིན་ཆེ་ལགས། བཛྲ་ས་ཏྭ་ཧཱུྃ། ཨོཾ་བཛྲ་ས་ཏྭ་ཨོཾ་བཛྲ་ས་ཏྭ་ཧཱུྃ་སམྦྷ་ཝེ་སྭཱ་ཧཱ། ཨོཾ་བཛྲ་ས་ཏྭ་ཨོཾ་བཛྲ་ས་ཏྭ་ཨོཾ་བཛྲ་ས་ཏྭ་ཧཱུྃ་སམྦྷ་ཝེ་སྭཱ་ཧཱ། ཨོཾ་བཛྲ་ས་ཏྭ་ཧཱུྃ་སམྦྷ་ཝེ་སྭཱ་ཧཱ། ཨོཾ་བཛྲ་ས་ཏྭ་ཨོཾ་བཛྲ་ས་ཏྭ་ཧཱུྃ་སམྦྷ་ཝེ་སྭཱ་ཧཱ། ཨོཾ་བཛྲ་ས་ཏྭ་ཧཱུྃ་སམྦྷ་ཝེ་སྭཱ་ཧཱ། ཨོཾ་བཛྲ་ས་ཏྭ་ ཨ་ཏི་བཛྲ་ས་དྷུ་སརྦ་པཱ་པཾ་དཱ་ཧ་སྭཱ་ཧཱ། ཨོཾ་སརྦ་པཱ་པཾ་དཱ་ཧ། ཨ་ནི་བཛྲ་ས་དྷུ་སརྦ་པཱ་པཾ་དཱ་ཧ་སྭཱ་ཧཱ། ཨོཾ་སརྦ་པཱ་པཾ་པཱ་པཾ་དཱ་ཧ་དཱ་ཧ་སྭཱ་ཧཱ། ཨོཾ་སརྦ་པཱ་པཾ་དཱ་ཧ་ན་བཛྲ་པཱ་པཾ་དཱ་ཧ་དཱ་ཧ་སྭཱ་ཧཱ། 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 ཨོཾ་སརྦ་པཱ་པཾ་དཱ་ཧ་ན་བཛྲ་དཱ་ཧ་དཱ་ཧ་སྭཱ་ཧཱ། ཨེ་ཀྱེ་འཁོར་གྱི་ལྷ་ཚོགས་རྣམས་ཀྱིས་མི་ལས་བྱ་བ་མཛད་པ་ཞལ་གྱིས་བཞེས། ལས་གྲུབ་པ་བཞེས་ནས་ཞི་བའི་ཉམས་འཛིན་པར་གྱུར། དབང་ལས་སྦྱོར་བའི་དཀྱིལ་འཁོར་གང་ཞིག་གསལ་བའི་མཁར། སེང་ཆེན་པདྨ་ཟླ་བའི་ལ་སོགས་སེམས་ཅན་ཐམས་ཅད་གུས་པ་ལ། བདག་གི་ཐུགས་ཀ་ནས་འཕྲོས་པའི་འོད་ཀྱིས་བསྐུལ། ལྷ་རྣམས་ཀྱི་སྐུ་ལས་སྤྲུལ་པ་དཔག་ཏུ་མེད་པ་འགྱེད། བུམ་པ་བདུད་རྩི་ནད་ལ་སོགས་པ་ཞི། མངོན་པར་འདོད་པ་ཐམས་ཅད་འགྲུབ་པར་འགྱུར་བ་ལ་འདོད་པར་འགྱུར། ཤྲཱི་བྷ་དྲ་ཧེ་རུ་ཀ་ཨོཾ་བྷྲཱུྃ་ཌཱ་ཀི་ནི་བཛྲ་བྷྲཱུྃ་ཌཱ་ཀི་ནི་ཨོཾ་བྷྲཱུྃ་བཛྲ་བྷྲཱུྃ་ཌཱ་ཀི་ནི་ཨོཾ་སརྦ་པཱ་པཾ་ཤུདྡྷེ་ཀུ་རུ་སྭཱ་ཧཱ། ཨོཾ་ཤྲཱི་བྷ་དྲ་ཧེ་རུ་ཀ་ཨོཾ་བྷྲཱུྃ་ཌཱ་ཀི་ནི་བཛྲ་བྷྲཱུྃ་ཌཱ་ནི་ཨོཾ་བྷྲཱུྃ་ཌཱ་ཀི་ནི་བཛྲ་བྷྲཱུྃ་ཌཱ་ནི་ཨོཾ་བྷྲཱུྃ་བཛྲ་བྷྲཱུྃ་ཌཱ་ནི་ཨོཾ་བྷྲཱུྃ་བཛྲ་སརྦ་པཱ་པཾ་ཤུདྡྷེ་ཀུ་རུ་སྭཱ་ཧཱ། ཨོཾ་ཧེ་རུ་ཀ་ཨོཾ་བྷྲཱུྃ་ཌཱ་ཀི་ནི་བཛྲ་སམ་བྷ་ར་སྭཱ་ཧཱ། ཨོཾ་བྷྲཱུྃ་ཨཱ་ཧཱ་ཨོཾ་བྷྲཱུྃ་ཨོཾ་སརྦ་ཌཱ་ཀི་ནི་བཛྲ་བྷྲཱུྃ་ཌཱ་ནི་ཨོཾ་བཛྲ་བྷྲཱུྃ་ཌཱ་ནི་ཨོཾ་བྷྲཱུྃ་ཨོཾ་སརྦ་པཱ་པཾ་ཤུདྡྷེ་ཀུ་རུ་སྭཱ་ཧཱ། ཨོཾ་ཤྲཱི་བྷ་དྲ་ཧེ་རུ་ཀ་ཨོཾ་བྷྲཱུྃ་ཌཱ་ཀི་ནི་བཛྲ་ཨོཾ་བྷྲཱུྃ་ཨཱ་ཧཱ་ཨོཾ་བྷྲཱུྃ་ཨོཾ་སརྦ་ཌཱ་ཀི་ནི་བཛྲ་བྷྲཱུྃ་ཌཱ་ནི་ཨོཾ་བཛྲ་བྷྲཱུྃ་ཌཱ་ནི་ཨོཾ་བྷྲཱུྃ་ཨོཾ་སརྦ་པཱ་པཾ་ཤུདྡྷེ་ཀུ་རུ་སྭཱ་ཧཱ། ཨོཾ་ཤྲཱི་བྷ་དྲ་ཧེ་རུ་ཀ་ཨོཾ་བྷྲཱུྃ་ཌཱ་ཀི་ནི་བཛྲ་སམ་བྷ་ར་སྭཱ་ཧཱ། ཨོཾ་བྷྲཱུྃ་ཨཱ་ཧཱ་ཨོཾ་བྷྲཱུྃ་ཨོཾ་སརྦ་ཌཱ་ཀི་ནི་བཛྲ་བྷྲཱུྃ་ཌཱ་ནི་ཨོཾ་བྷྲཱུྃ་ཨོཾ་སརྦ་པཱ་པཾ་ཤུདྡྷེ་ཀུ་རུ་སྭཱ་ཧཱ། ཨོཾ་ཤྲཱི་བྷ་དྲ་ཧེ་རུ་ཀ་ཨོཾ་བྷྲཱུྃ་ཌཱ་ཀི་ནི་བཛྲ་སམ་བྷ་ར་སྭཱ་ཧཱ། ཨོཾ་བྷྲཱུྃ་ཨཱ་ཧཱ་ཨོཾ་བྷྲཱུྃ་ཨོཾ་སརྦ་བྷྲཱུྃ་ཌཱ་ནི་ཨོཾ་བྷྲཱུྃ་བཛྲ་བྷྲཱུྃ་ཌཱ་ནི་ཨོཾ་བྷྲཱུྃ་ཤུདྡྷེ་ཀུ་རུ་སྭཱ་ཧཱ། ཨོཾ་ཤྲཱི་བྷ་དྲ་ཧེ་རུ་ཀ་ཨོཾ་བྷྲཱུྃ་ཌཱ་ཀི་ནི་བཛྲ་སམ་བྷ་ར་སྭཱ་ཧཱ། ཨོཾ་བྷྲཱུྃ་ཨཱ་ཧཱ་ཨོཾ་བྷྲཱུྃ་ཨོཾ་སརྦ་ཌཱ་ཀི་ནི་བཛྲ་བྷྲཱུྃ་ཌཱ་ནི་ཨོཾ་བྷྲཱུྃ་བཛྲ་བྷྲཱུྃ་ཌཱ་ནི་ཨོཾ་བྷྲཱུྃ་ཨོཾ་ཤུདྡྷེ་ཀུ་རུ་སྭཱ་ཧཱ། སྭཱ་ཧཱ།